ད་ཁ་ཙ་ཁ་ཉིནམ་གི་ནང་ལུ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ད་སྙན་བརྒྱུད་ཀྱི་གདམས་ངག་འདི་ཚུ་ཡོངས་སུ་རྫོགས་པ་སྦེ་གནང་སྦེ་འབད་ཚརཝ་ད་ཏེ་ད་ཁྱོད་ང་ལུ་ཚ་གྱང་ལང་མི་དགོ། ད་རྗེ་བཙུན་རས་ཆུང་ཁྱོད་ར་ཡར་མདོ་བོད་ཀྱི་མཚམས་ནང་ལུ་ཁྱོད་ཀྱི་གདུལ་བྱ་ཡོད། ཏེ་ཡར་ལུ་དགོན་པ་རྐྱབ་སྦེ་ཡར་ལུ་སོང་། ཏེ་ནམ་ཅིག་ཚེ་ཁྱོད་ཀྱི་རྒྱུད་ལུ་ཏེ་རྟོགས་པ་ཁྱད་པར་ཅན་ཅིག་སྐྱེས་ག་ལས་ཏེ་མི་རྒན་པ་རྗེ་བཙུན་མི་ལ་ང་དང་ཏེ་ཁྱད་པར་མེདཔ་སྦེ་འབྱུང་ཟེར་ད་ཨ་ནི་སྦེ་གསུངམ་ད། དེ་ལས་རས་ཆུང་གིས་ད་བླ་མའི་དགུང་ལོ་བགྲེས་སུ་བོད་ཡུལ་འདི་ཐག་རིང་མེན་པས། ང་བླམ་རྗེ་བཙུན་རིན་པོ་ཆེ་ཁྱོད་རའི་སྐུ་མདུན་ར་ཏེ་སྡོད་དེ་སྦེ་ཏེ་སྒོམ་ཉམས་ལེན་འབད་ནི་ཟེར་ཞུཝ་ད་ཏེ་རྗེ་བཙུན་རིན་པོ་ཆེ་གིས་ཁྱོད་སྡོད་ཟེར་བའི་སྐབས་ལུ་ཏེ་འགྱོཝ་ཨིན་པས། ད་སོང་ཟེར་བའི་སྐབས་ལུ་ཏེ་སྡོད་ནི་ཨིན་ཟེར་མ་སླབ་པར་ཡར་བོད་ཡུལ་ལུ་ཏེ་སེམས་ཅན་གྱི་འགྲོ་དོན་ལུ་ཏེ་སོང་ཟེར་ཏེ་དེ་སྦེ་གསུངས་ཏེ་སྦེ་ད་མགུར་མ་འདི་དེ་སྦེ་གསུངས་གནང་ཡི་ཟེར་ཨིན་པས། བུ་ཆུང་ནས་བསྐྱངས་པའི་རས་ཆུང་པ། དབུ་རུ་བོད་ཀྱི་ཡུལ་དུ་སོང་ཟེར་མི་གི་མགུར་མ་འདི་ཚུ་དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་གསུངས་ཡི་ཟེར་མས། ད་ཨ་ནི་མགུར་མ་འདི་རྗེ་བཙུན་རིན་པོ་ཆེ་ཁོ་རའི་གི་རྣམ་ཐར་ནང་རྒྱས་ཤིང་རྒྱསཔ་ཡོད། ཏེ་ད་ལྟོ་རྗེ་བཙུན་རས་ཆུང་གི་རྣམ་ཐར་ནང་ལུ་མདོར་བསྡུས་ཅིག་མ་གཏོགས་མིན་འདུག། ཏེ་ང་གིས་ཆུང་ཀུ་ལས་དབང་དང་གདམས་ངག་འདི་ཚུ་གནང་སྟེ་སྦེ་ཏེ་དྭངས་གསལ་མཐར་ཐུག་གི་རས་ཆུང་པ་ཁྱོད་བླ་མ་རྗེ་བཙུན་མི་ལ་ང་སྤྱི་བོར་བསྒོམས་ཏེ་སྦེ་ཏེ་ཡར་བོད་ཡུལ་ལུ་སོང་ཟེར། ཡར་དབུ་རུ་བོད་ཀྱི་ཡུལ་ལུ་སོང་ཟེར་ད་ཨ་ནི་སྦེ་གསུངས་གནང་ནུག་ཨིན་པས། ནི་མགུར་མ་འདི་ལུང་བསྟན་དང་བཅས་པ་སྦེ་དེ་སྦེ་གསུངས་གནང་ཡི་ཟེར་མས། ད་ཨ་ནི་སྦེ་གསུངམ་ད་ལུ་དེ་ལས་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་མགུར་མ་འདི་དེ་སྦེ་ཕུལ་ཡི་ཟེར་མས། ཕ་ཡི་བུ་ཆེན་རས་ཆུང་ང་། བླ་མ་སྤྱི་བོར་སྒོམས་ཤིག་འགྲོ། བུ་གཞིའི་ནང་ནས་དོན་བུ་ང་། དམ་ཚིག་ཡེངས་མེད་སྲུངས་ཤིག་འགྲོ། བརྒྱུད་པ་རྣམས་ཀྱི་སྲས་པོ་ང་། སྣོད་མིན་རྣམས་ལ་གསང་ཞིག་འགྲོ། ད་རྗེ་བཙུན་རིན་པོ་ཆེ་ཁྱོད་ཀྱིས་ཆུང་ཀུ་ལས་དབང་དང་གདམས་ངག་གནང་སྟེ་སྦེ་དྭངས་གསལ་མཐར་ཐུག་པའི་རས་ཆུང་ང་བླམ་རྗེ་བཙུན་རིན་པོ་ཆེ་ཁྱོད་ར་སྤྱི་བོ་ལུ་བསྒོམས་ཏེ་སྦེ་ཡུལ་ལུ་འགྱོ་ནི་ཨིན་ཟེར། ཏེ་རྗེ་བཙུན་རིན་པོ་ཆེ་གི་སློབ་མ་བུ་གཞིའི་ནང་ལས་ཏེ་ང་ད་དམ་ཚིག་འདི་ཚུ་ཉམས་པ་མེད་པར་སྲུང་སྟེ་སྦེ་འགྱོ་ནི་ཨིན་ཟེར། བརྒྱུད་པ་གི་བླ་མ་འདི་ཚུ་གི་སྲས་ང་ཏེ་སྣོད་དང་མི་ལྡན་པའི་སློབ་མ་སྣོད་དང་མི་ལྡན་པའི་གི་སློབ་མ་འདི་ཚུ་ལུ་སྐལ་བ་མེད་མི་གི་སློབ་མ་འདི་ཚུ་ལུ་ཆོས་འདི་གསང་སྟེ་སྦེ་འགྱོ་ནི་ཨིན་ཟེར། མངོན་ཤེས་རིག་པའི་རྫུ་འཕྲུལ་ཅན། ཆོས་ཀྱི་སྤྱན་ལྡན་བདེ་བར་བཞུགས། ད་མངོན་ཤེས་དང་རྫུ་འཕྲུལ་ཐོགས་པ་མེད་པའི་གི་ཆོས་ཀྱི་སྤྱན་དང་ལྡན་པའི་བླ་མ་རིན་པོ་ཆེ་སྐུ་ཁམས་བདེ་བར་བཞུགས་ཟེར། སྐུ་དྲིན་འཁོར་མེད་རིན་པོ་ཆེ་མ་རིག་མུན་སེལ་བདེ་བར་བཞུགས། ད་སྐུ་དྲིན་འཁོར་བ་མེད་པའི་གི་བླ་མ་རིན་པོ་ཆེ་སེམས་ཁ་གི་ཉོན་མོངས་པའི་མ་རིག་པ་མུན་པ་སེལ་བའི་གི་རིན་པོ་ཆེ་བླ་མ་མཆོག་ཏེ་ཐུགས་བདེ་བར་བཞུགས་ཟེར་མས། རྒྱལ་བ་དོན་ལྡན་མཐུ་སྟོབས་ཅན། བྱང་ཆུབ་ལམ་གྱི་བདེ་བར་བཞུགས། རྒྱལ་བ་ཙམ་གྱི་རྒྱུད་ལུ་ཐར་པའི་གི་ས་བོན་སྐྱེ་ཚུགས་མི་གི་ཏེ་དོན་དང་ལྡན་པའི་གི་བླ་མ། བྱང་ཆུབ་ཀྱི་གོ་འཕང་ལུ་སྐྱེལ་མི་གི་བླ་མ་རིན་པོ་ཆེ་ཏེ་བདེ་བར་བཞུགས་ཟེར་ད་ཨ་ནི་སྦེ་ཞུ་སྦེ་འབད་ཡི་ཟེར་མས། དེ་ལས་ཏེ་རྗེ་བཙུན་རས་ཆུང་གནམ་མེད་ས་མེད་ཏེ་མིག་ཏོ་ནང་ལས་མིག་ཆུ་ཐོན་ཏེ་སྦེ་བཤུམས་ཏེ་སྦེ་ཏེ་བཤུམ་མི་བཤུམ་མི་བཤུམ་མི་ར་ད་སྨོན་ལམ་དྲུག་གི་མགུར་མ་འདི་རྗེ་བཙུན་རིན་པོ་ཆེ་ལུ་དེ་སྦེ་ཕུལ་ཡི་ཟེར་མས། འགྲོ་དྲུག་སེམས་དང་དགེ་བའི་མཐུ། རྣམ་རྟོག་དབང་གིས་སོ་སོར་ཐོན། ཆོས་ཉིད་ངང་དུ་གཅིག་པར་ངེས། ད་འགྲོ་བ་སེམས་ཅན་གྱི་སེམས་དང་སངས་རྒྱས་ཀྱི་ཐུགས་ཉིད་འདི་ཏེ་ད་རྣམ་རྟོག་ཡོད་མེད་ཀྱི་ཁྱད་པར་གྱིས་སོ་སོ་ཡར་སོང་མ་གཏོགས་དོན་དག་ལུ་ཏེ་ཁྱད་པར་མེད་པ་ཅིག་ཨིན་ཟེར། ད་དེ་འབདཝ་ལས་ཏེ་ད་རྣམ་རྟོག་མེད་པའི་གི་ངང་ལུ་ད་མཇལ་ཚུགས་པའི་གི་སྨོན་ལམ་ཞུཝ་ཨིན་པས། དགུང་སྔོན་ཟླ་དང་ཉི་ཟླ་ཟེར། གླིང་བཞིའི་དབང་གིས་ཤར་ནུབ་བྱུང་། འོད་ཟེར་མདངས་ལ་འདུ་འབྲལ་མེད། དགུང་སྔོན་སུ་མཇལ་བར་ཤོག། ནམ་མཁའ་གི་མདངས་དེ་དང་ཉིམ་དང་ཟླ་བའི་ཟེར་འདི་ཏེ་ད་ཉིམ་དང་ཟླཝ་གླིང་བཞི་ལུ་བསྐོར་འགྱོ་དགོཔ་ལས་སོ་སོ་བཟུམ་སྦེ་མཐོང་མི། ཏེ་དོན་དག་ལུ་ཏེ་ད་ཉིམ་དང་ཟླ་བའི་འོད་ཟེར་འདི་དང་ནམ་མཁའི་མདངས་གཉིས་པོ་འདི་ལུ་ཁ་འབྱལ་ནི་མེད་ཟེར། ཏེ་ལོག་པའི་དགུང་གི་ནམ་མཁའ་དབྱིངས་སུ་ལོག་མཇལ་སྨོན་ལམ་ཡོད་ཞུ། ད་དེ་བཟུམ་སྦེ་བོད་ཡུལ་ཆུ་དང་རྒྱ་གར་ཆུ་ཟེར། ལུང་པའི་དབང་གིས་སོ་སོ་སྟེ་རྒྱུན་དབང་གིས་གཅིག་པ་ཉིད། རྒྱ་མཚོ་གླིང་དུ་མཇལ་བར་ཤོག། ད་བོད་ལས་བབས་པའི་ཆུ་དང་རྒྱ་གར་ནང་གི་ཆུ་གཉིས་འདི་གཅིག་བོད་ལུ་འབད་གཅིག་རྒྱ་གར་ནང་འབད་འདི་གི་ལུང་པའི་གི་ཁྱད་པར་གྱིས་སོ་སོ་ཨིན་པས། ཏེ་གཉིས་ཆ་ར་འབྱུང་བ་ཆུ་ཨིན་པ་ཅོག་ར་འཐད། ཏེ་ནམ་ཅིག་ཚེ་མ་རྒྱ་མཚོ་ལུ་བབས་པའི་སྐབས་ལུ་ཨ་ནཱ་ཁ་ལུ་མཇལ་སྨོན་ལམ་ཡོད་ཞུ། རྗེ་བཙུན་རི་ལ་བཞུགས་པ་དང་། རས་ཆུང་དབུས་སུ་འགྲོ་བ་གཉིས། དམ་ཚིག་ངོ་ལྐོག་མ་མཆིས་པས། འོག་མིན་གནས་སུ་མཇལ་བར་ཤོག། རྗེ་བཙུན་རིན་པོ་ཆེ་དབེན་པའི་རི་ཁྲོད་ལུ་སྒོམ་ཉམས་ལེན་གནང་བཞུགས་མི་འདི་དང་རྗེ་བཙུན་རས་ཆུང་ཁོ་ཡར་བོད་ཡུལ་ཁ་ཐུག་ལུ་འགྱོ་མི་གཉིས་འདི་ཏེ་དམ་ཚིག་ད་བླ་མ་དང་སློབ་མ་གི་དམ་ཚིག་ལུ་འགྱུར་བ་ཉམས་པ་འཁྲུལ་བ་འདི་ཚུ་མེད་ཟེར་མས། དེ་འབད་ནི་འདི་གིས་དེ་ལས་བརྟེན་ཏེ་སྦེ་ཡར་འོག་མིན་གྱི་ཞིང་ཁམས་ནང་ལུ་ཏེ་མཇལ་ཚུགས་པའི་སྨོན་ལམ་ཡོད་ཟེར་ཞུ་ནུག། ཏེ་རྗེ་བཙུན་སྐུ་ཁམས་བདེ་བར་མཛོད། སྔར་ཡང་བཀའ་དྲིན་ཡང་ཡང་ཆེ། ད་ཡང་བྱིན་གྱིས་བརླབ་ཏུ་གསོལ་ལོ་ཟེར། རྗེ་བཙུན་རིན་པོ་ཆེ་སྐུ་ཁམས་བདེ་ཏོག་ཏོ་སྦེ་བཞུགས། ཧེ་མ་ཡང་ ཏེ་ད་བཀའ་དྲིན་ཆེ་བ་ལེ་ཤ་མཛད་ཅི། ནཱ་ལས་ཕར་ལུ་ཡང་ད་ཁོ་ལུ་ཐུགས་ཀྱིས་རྗེས་སུ་བཟུང་སྟེ་སྦེ་བྱིན་གྱིས་བརླབས་གནང་ཟེར་ཏེ་རྗེ་བཙུན་རིན་པོ་ཆེ་ལུ་རྗེ་བཙུན་རས་ཆུང་གིས་མགུར་མ་འདི་ཨ་ནི་སྦེ་ཞུ་ཡི་ཟེར་མས། དེ་ལས་འདི་གིས་མ་ཚད་དེ་ལས་རྗེ་བཙུན་རིན་པོ་ཆེ་ལུ་རྗེ་བཙུན་རས་ཆུང་གིས་ཞབས་ཁ་ལུ་བཤེད་དེ་སྦེ་ཏེ་ཤུགས་མེད་ཤུགས་མེད་ཤུགས་མེད་ར་ཏེ་ཞབས་ཁ་ལུ་བཤེད་ཞིནམ་རྡོ་རྗེ་སྐུ་ཡིས་བྱིན་གྱིས་རློབས། ཚངས་པའི་གསུང་གིས་བར་ཆད་སོལ། རྟོག་མེད་ཐུགས་ཀྱིས་ལམ་སྣ་དྲོངས། ཕ་རྗེ་བཙུན་སྐུ་ཁམས་བདེ་བར་བཞུགས། བུ་རས་ཆུང་ཡུལ་གསུམ་འགྲོ་བ་ལ། བཀའ་དྲིན་སྐྱེལ་མ་ད་དུང་མཛོད་ཟེར། རྗེ་བཙུན་རིན་པོ་ཆེ་གིས་རས་ཆུང་ཁོ་ལུ་རྡོ་རྗེ་གི་སྐུ་ཡིས་བྱིན་གྱིས་བརླབས་གནང་ཟེར། ཚངས་པའི་གསུང་གིས་ཏེ་བར་ཆད་སེལ་གནང་ཟེར། རྗེ་བཙུན་རིན་པོ་ཆེ་གི་རྣམ་རྟོག་མེད་པའི་ཐུགས་དེ་གིས་ཁོ་གི་ལམ་འདྲེན་གནང་ཟེར། ཕ་རྗེ་བཙུན་རིན་པོ་ཆེ་སྐུ་ཁམས་བདེ་ཏོག་ཏོ་སྦེ་བཞུགས། བུ་རྗེ་བཙུན་རས་ཆུང་ཁོ་དབུས་སུ་འགྲོ་བའི་སྐབས་ལུ་ད་བཀའ་དྲིན་དང་སྐྱེལ་མ་ཟེར་ཏེ་དེ་ལས་ད་ཞབས་སྐྱེལ་ཏེ་ནཱ་ལས་ཕར་ད་སྦེ་མཛད་གནང་ཟེར། ད་ཨ་ནི་སྦེ་ཤུགས་མེད་ཤུགས་མེད་ཤུགས་མེད་ར་ཨ་ནི་སྦེ་ཞུ་ཡི་ཟེར་མས། དེ་ལས་དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་གི་ཕྱག་ལས་བཤེད་དེ་སྦེ་ཕྱག་ལས་བཟུང་སྟེ་སྦེ་ཏེ་སྙན་བརྒྱུད་ཀྱི་རྗེས་གནང་འདི་ཚུ་ཏེ་ག་ར་ཡོངས་སུ་རྫོགས་པ་གནང་སྟེ་སྦེ་ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། མི་ལའི་བུ་ཆེན་རས་ཆུང་པ། བདག་གི་ཡོན་ཏན་རྒྱ་མཚོ་ལས། སྙན་བརྒྱུད་ཡིད་བཞིན་ནོར་བུ་ལེན། ནམ་མཁར་གནས་པའི་ཉི་མའི་འོད། འགྲོ་བའི་མུན་སེལ་རྡོ་རྗེ་གྲགས། རྗེ་བཙུན་མི་ལ་ཉིད་ཀྱི་སློབ་མ་ཏེ་རས་ཆུང་པ་ཁྱོད་ཏེ་ང་ལུ་ཡོན་ཏན་རྒྱ་མཚོ་བཟུམ་སྦེ་ཏེ་རྒྱ་མཚོ་འདི་རྒྱ་ཆེ་བ་སྨོ། དེ་འབདཝ་ད་མ་ཡིན་པས་མེན། ང་ལུ་ཡོན་ཏན་རྒྱ་མཚོ་བཟུམ་སྦེ་ཡོད་པའི་ནང་ལས་སྙན་བརྒྱུད་ཡིད་བཞིན་གྱི་ནོར་བུའི་གདམས་ངག་འདི་ཁྱོད་ཀྱིས་ལེན་པ་ཅིན་ཟེར། ད་ཁྱོད་ནམ་མཁའ་ལུ་གནས་པའི་གི་ཉིམ་བཟུམ་ཅིག་ཨིན་ཟེར། ཏེ་ནམ་མཁའ་ལུ་གནས་པའི་ཉིམ་འདི་གིས་ཏེ་སྣང་དུང་དུ་ཕར་བསལ་བཏང་ཚུགས། དེ་བཟུམ་སྦེ་ཁྱོད་ཀྱིས་འགྲོ་བ་སེམས་ཅན་གྱི་མུན་པ་འདི་ཕར་བསལ་སྨ་རེ་རས་ཆུང་རྡོ་རྗེ་གྲགས་པ་གསུངས་མས། རས་ཆུང་མ་གདུང་དབུས་སུ་སོང་། དོག་པོའི་མཚམས་རྣམས་ཞབས་ཀྱིས་ཕྱོགས། ཆོས་ཀྱི་ཆུ་ཡི་གཞུང་དག་ལྡན། གཞན་ཡང་གནས་ཁག་ཐམས་ཅད་བུ་ལྟ་བ་མཆོག་ཏུ་མ་བྱེད་ཨང་། ད་རས་ཆུང་ཁྱོད་ནཱ་ལུ་མ་སྡོད་པར་བོད་ཡུལ་ལུ་སོང་། ཡར་བོད་ཡུལ་ལུ་དོག་པོ་ཟེར་མི་གི་མཚམས་ནང་ལུ་ཨ་ནི་གི་ས་ཆ་དེ་ཞབས་ཀྱིས་བཅགས་སྦེ་འབད་ཟེར་མས། ཏེ་ཆོས་ཀྱི་བརྒྱུད་པ་འཛིན་མི་གི་ཆོས་ཀྱི་ཆོས་བརྒྱུད་དེ་ཆོས་དེ་ཆུ་ཡི་གི་གཞུང་བཟུམ་སྦེ་ཏེ་དར་ཐོན་འོང་ཟེར་མས། ཆུ་ཡི་གཞུང་འདི་ལུ་རྒྱུན་ཆད་ནི་ཟེར་མེད་པར་རིམ་པ་བཞིན་དུ་འབབ་བྱོན་དོ་སྨོ། ཨ་ནི་བཟུམ་སྦེ་ཆོས་ཀྱི་ཆོས་བརྒྱུད་དེ་ཏེ་རྒྱུན་མ་ཆད་པར་རིམ་པ་བཞིན་དུ་དར་ཐོན་འོང་ཟེར་མས། ཏེ་ད་རས་ཆུང་ཁྱོད་ཀྱིས་ད་ནམ་དང་ནམ་ར་ཨིན་ཏེ་འབད་ས་ཅི་རུང་ལྟ་བ་ལུ་ཕྱོགས་རིས་མ་འབད། རང་གི་ལྟ་བ་དེ་ལེགས་ཤོམ་ཨིན་བཟང་པོ་ཨིན་གཞན་གྱི་དེ་ངན་པ་ཨིན་ཟེར་ད་ཨ་ནི་བཟུམ་སྦེ་ཏེ་ལྟ་བ་ལུ་ཆགས་སྡང་ཕྱོགས་རིས་མ་འབད་གསུངས་མས། དགོན་པ་རི་ཁྲོད་བཟུང་ཤིག་ཨང་། སྤྱོད་པ་གྲོགས་ངན་སྤངས་ཤིག་ཨང་། དམ་ཚིག་གནང་བ་བསྟེན་ཅིག་ཨང་། འབྲས་བུ་ཆེ་བ་སོམས་ཤིག་ཨང་། ད་ཁྱོད་ཡར་དགོན་པ་ལུ་རི་ཁྲོད་བཟུང་སྟེ་སྦེ་སྡོད་ཟེར་མས། གྲོང་ཡུལ་ནང་ལུ་མ་སྡོད་ཟེར་མས། ཏེ་ཆ་རོགས་དང་གཅིག་ཁར་ཆ་རོགས་ངན་པ་གྲོགས་ངན་པ་དེ་མ་བསྟེན་ཟེར་མས། ཆ་རོགས་གྲོགས་ངན་པ་དེ་ཕར་ག་དེ་སྤང་ཚུགས་སྤང་ཟེར་མས། ཏེ་དམ་ཚིག་དང་གནང་བ་དེ་ཚུ་མི་དང་བསྟུན་བསྟུན་འབད་ཟེར་མས། ཏེ་འབྲས་བུ་འཆི་བ་མི་རྟག་པ། ནམ་ཤི་ཆ་མེད་འཆི་བ་མི་རྟག་པ་དེ་ཚུ་གི་དོན་དག་དེ་ཚུ་མནོ་བསམ་བཏང་ཟེར། ཏེ་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་དེ་སྦེ་བཀའ་གནང་ཡི་ཟེར་མས། ལས་ཧེ་མ་ལུ་རྗེ་བཙུན་རིན་པོ་ཆེ་གིས་གསུངས་གསུངསམ་ཨིན་མས། ད་གདམས་ངག་ཟབ་དྲགས་ཟབ་དྲགས་ཅིག་ཡོད་ཅིག་ད་ལྟོ་མེན་ན། ནམ་ཅིག་ཚེ་ཁྱོད་ནཱ་ལས་འགྱོ་བའི་སྐབས་ལུ་སྟོན་ནི་ཨིན་ཟེར་གསུངས་གསུངསམ་འབད་ནི་དེ་གིས་རས་ཆུང་ཡང་ཨ་ནི་ཞུ་ཞུཝ་མས། ཧེ་མ་བླ་མ་གིས་ཏེ་གདམས་ངག་ཟབ་དྲགས་ཅིག་ད་ཏེ་འགྱོ་རནམ་ད་གནང་ནི་ཨིན་ཟེར་གསུངས་གསུངསམ་ཨིན། ཏེ་གདམས་ངག་དེ་ག་ཅི་ཨིན་ན་ཟེར་ཞུཝ་ད། ཏེ་བླ་མ་གིས་རྗེ་བཙུན་རས་ཆུང་ཡང་མི་མེད་པའི་གི་ཟུར་ཁ་ཅིག་ཁ་ལུ་འཁྱིད་དེ་སྦེ་ད་ཨ་ནཱ་ལུ་འགྱོ་གེ་ཟེར་གསུངས་ཏེ་སྦེ་མི་མེད་པའི་གི་ཟུར་ཁ་ཅིག་ཁ་ལུ་འཁྱིད་ཅི་ཟེར་མས། ལས་རས་ཆུང་གིས་ཡ་ད་ག་ཅི་གདམས་ངག་གནང་ནི་ཨིན་ན་ཟེར་མནོ་བསམ་བཏང་སྡོད་པ་ན་ར་ཏེ་རྗེ་བཙུན་རིན་པོ་ཆེ་གིས་རས་ཆུང་པའི་གི་མགུ་ཏོ་ཁ་ལུ་ཕྱག་བརྐྱངས་ནི་སྦེ་ཏེ་དེ་ལས་བཤེད་དེ་སྦེ་ཕྱག་གིས་བཟུང་སྟེ་སྦེ་ད་ཕྱག་གིས་ཕྱག་དབང་གནང་ནི་ཡོདཔ་ཨ་ནི་བཟུམ་སྦེ་འབད་ཞིནམ་ལས་འཆི་བ་འཆི་བ་འཆི་བ་སྡུག་གི་སྡུག་གི་སྡུག་གི་རྩ་ན་རྩ་ན་རྩ་ན་སྡུག་གོ་སྡུག་གོ་སྡུག་གི་ཟེར། ད་ཨ་ནི་འཆི་བ་མི་རྟག་པའི་དོན་དྲན་དགོ་པའི་གི་སྐོར་ལས་ཨ་ནི་གསུངས་གནང་ཡི་ཟེར། དེ་ལས་རྗེ་བཙུན་རིན་པོ་ཆེ་ཁོ་རའི་གི་ཨ་བུ་དེ་ཏེ་ད་གདན་ས་ཐོན་ནི་མེད། ཡར་བྱག་དང་ས་ཁ་ལུ་བཞུགས་ཏེ་སྦེ་ཏེ་སྒོམ་ཉམས་ལེན་ར་གནང་བཞུགས་ནི་དེ་གིས་ཨ་བུ་དེ་ཏེ་དེ་ལས་སྤྱ་ཡི་གི་ཨ་བུ་བཟུམ་སྦེ་ཡོད་པས་ཟེར་མས། ད་ཨ་ནི་དེ་ག་ར་རུ་ཏོ་སྦེ་ཨ་ནི་དེ་རྗེ་བཙུན་རས་ཆུང་ལུ་བསྟན་ཏེ་སྦེ་ཏེ་ད་ཁྱོད་ཡང་ཨ་ནི་ཚུན་ཚོད་ལུ་སྒོམ་ཉམས་ལེན་འབད། ད་གདམས་ངག་ཨ་ནི་བ་ཟབ་མེད་ཟེར་གསུངས་ཡི་ཟེར་མས། དེ་ལས་རྗེ་བཙུན་རས་ཆུང་ཁོ་རའི་གི་དཔེ་ཆ་དང་དེ་ཚུ་ཁུར་ཆ་འདི་འབག་སྦེ་ཏེ་བྱོན་ནི་སྦེ་ཨིན་ཟེར་མས། ད་མར་རྗེ་བཙུན་རིན་པོ་ཆེ་བཞུགས་ས་ལས་ཡར་བོད་ཡུལ་ཁ་ཐུག་ལུ། ཏེ་དེའི་སྐབས་ལུ་ཏེ་རྗེ་བཙུན་རིན་པོ་ཆེ་གིས་ལ་ཕྱི་ལས་དེའི་སྐབས་རྗེ་བཙུན་རིན་པོ་ཆེ་ལ་ཕྱི་ལུ་བཞུགས་བཞུགསཔ་མས། ལ་ཕྱི་ལས་ཏེ་ད་དྲོ་པ་ཇ་ལམ་གཅིག་གི་ཡུན་ཚུན་ཚོད་བསྐྱལ་ཏེ་སྦེ་ཞབས་སྐྱེལ་བྱོན་ཡི་ཟེར་མས། དེ་ལས་ཨ་ནི་དྲོ་ལམ་གཅིག་གི་ཡུན་ཁར་ལྷོདཔ་ད་ལུ་དེ་ལས་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་ཁྱོད་ཀྱིས་སྒལ་པ་འབག་མི་ཁུར་ཆ་འདི་མར་ཕབ་ཟེར་གསུངས་ཏེ་སྦེ་ཏེ་ཨ་ནི་ཁུར་ཆ་འདི་མར་ཕབ་ཚརཝ་ད་ལུ་རྡོ་སྦོམ་གཅིག་གི་ལྟག་ལུ་ཏེ་རྗེ་བཙུན་རས་ཆུང་ད་རྗེ་བཙུན་རིན་པོ་ཆེ་བཞུགས་ཅི་ཟེར་མས། ཏེ་རྗེ་བཙུན་རིན་པོ་ཆེ་ཨ་ནི་རྡོ་སྦོམ་གཅིག་གི་ལྟག་ལུ་བཞུགས་ཏེ་སྦེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཁྱོད་ཀྱིས་ཚུར་བསྡུ་བ་ཅིན་ ཏེ་ད་ཚེ་འདི་བློས་བཏང་དགོ་ཟེར། ཚེ་ད་རེས་ཀྱི་དོན་དག་ལུ་འབད་ནི་མི་འོང་། ཚེ་ཕྱི་མ་གི་དོན་དག་ལུ་ཆོས་སྒྲུབ་དགོ། ཚེ་ད་རེས་ཀྱི་ཐོབ་གོ་ས་རྒྱུ་ནོར་ལོངས་སྤྱོད་འདི་ཚུ་གི་དོན་དག་ལུ་ཏེ་ལཱ་འབད་ནི་འདི་བཀོ་བཞག་སྟེ་སྦེ་ཚེ་བློས་བཏང་དགོ་ཟེར། གྱོང་ལྟོ་གི་ལུ་བཀུར་ཟེར་རྒྱུ་འདི་ག་ལུ་བཀལ་ནི་ཟེར་ལྟོ་དང་གོ་ལ་ལུ་བཀལ་དགོ་ཟེར། གྱོང་ལྟོ་དང་གོ་ལ་ལུ་བཀལ་དགོ་ལས་ཏེ་བཞེས་སྒོ་ག་ཅི་ཡོད་རུང་བཏུབ་སྦེ་ཏེ་བཞེས་སྒོ་ཞིམ་ཏོང་ཏོ་ཚུ་ཟ་སྟེ་མེན་པར་བཞེས་སྒོ་ཡང་ག་ཅི་ཡོད་རུང་བཏུབ་སྦེ་གོ་ལ་ཡང་ག་གཟུགས་སྒྱིད་མོ་མ་ཐིམ་ཅིག་གིས་བཏུབ་སྦེ་སྦེ་ད་ཨ་ནི་སྦེ་གོ་ལུ་ཅིག་སྦེ་གྱོང་ལྟོ་དང་གོ་ལ་ལུ་བཀལ་དགོ་སྨ་རེ་ཟེར། དགའ་ཏོག་ཏོ་སྐྱིད་ཏོང་ཏོ་དང་སྡུག་བསྔལ་བྱུང་བའི་སྐབས་ལུ་གཉིས་ཆ་ཁྱབ་མེད་པར་སྦེ་རོ་སྙོམས་ཏེ་སྐྱིད་སྡུག་རོ་སྙོམས་དགོ་ཟེར། ཏེ་གཞན་དག་ནི་འབད་བའི་སྐབས་ལུ་ཏེ་རྒྱལ་ཁ་འདི་རོགས་ལུ་བྱིན། དུས་ནམ་ར་འབད་རུང་ཕམ་ཁ་འདི་རང་གིས་ལེན། རང་ཕམ་སྦེ་རོགས་རྒྱལ་བ་སྦེ་འབད་བཅུག་དགོ་ཟེར། ཟེར་ད་མ་འདུག་སྟེ་རང་རྒྱལ་དགོ་རོགས་ཕམ་དགོ་ལུ་བརྟེན་བཅུག་མི་འོང་། ད་རྗེ་བཙུན་རིན་པོ་ཆེ་གིས་ཨ་ནི་རྒྱལ་ཁ་གཞན་ལུ་བྱིན་ཕམ་ཁ་འདི་རང་གིས་ལེན་འབད་དགོ་ཟེར། ཏེ་མ་ཤི་ཚུན་ཚོད་སྒོམ་ཉམས་ལེན་འབད་དེ་སྦེ་ཚེ་དང་སྒྲུབ་པ་མཉམ་དགོ་ཟེར། དེ་ལས་རྗེ་བཙུན་རས་ཆུང་ཁྱོད་ཀྱིས་ལུས་ངག་ཡིད་གསུམ་གྱི་སེམས་ཅན་གྱི་དོན་དག་ལུ་ད་ལུས་ངག་ཡིད་གསུམ་གྱི་འབད་ཚད་ཅིག་འདི་སེམས་ཅན་གྱི་དོན་དག་ལུ་བསྔོ་དགོ་གསུངས་མས། ཏེ་རྗེ་བཙུན་རས་ཆུང་ཁྱོད་ཀྱིས་འབད་ཚད་ཅིག་འདི་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་དང་མ་འགལཝ་ཅིག་སངས་རྒྱས་ཀྱི་གསུང་འདི་དང་མ་འགལཝ་ཅིག་འབད་དགོ་གསུངས་མས། ལྷག་པར་དུ་ཏེ་རྗེ་བཙུན་རས་ཆུང་ཁྱོད་རའི་གི་ཧེ་མ་གི་སློབ་མ་དམ་ཚིག་ཉམས་མྱོང་གི་སློབ་མ་ཏེ་ད་ཡར་ལྷ་ལྕམ་ལོ། དེ་ལས་ལྷ་ལྕམ་མའི་གི་ཨ་པ་དེ་ལས་དཔོན་འདི་ཏེ་ཨ་ནི་ལ་སོགས་པའི་གི་ཏེ་སྔོན་གྱི་རྗེ་བཙུན་རས་ཆུང་ཁོ་ར་དང་དམ་ཚིག་ཉམས་མྱོང་པའི་གི་སློབ་མ་འདི་ཚུ་ཏེ་རྗེས་སུ་བཟུང་དགོ་གསུངས་མས། རྗེས་སུ་བཟུང་སྟེ་ཨ་ནི་འབད་བ་ཅིན་འགྲོ་དོན་འཕྲིན་ལས་ཏེ་རྒྱ་ཆེ་ཏོག་ཏོ་སྦེ་འབྱུང་གསུངས་མས། རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཁྱོད་ཀྱིས་འབད་དགོཔ་ག་ར་ང་ར་གིས་འབད་ནི་ཨིན་ཟེར། ཁྱོད་ལུ་སྐྱིད་སྡུག་ག་དེ་སྦེ་ཡོདཔ་ཨིན་ན་དེ་རྗེ་བཙུན་རིན་པོ་ཆེ་ཁོ་ར་གིས་ཤེས་ཟེར་གསུངས་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་མགུར་མ་འདི་དེ་སྦེ་གསུངས་ཡི་ཟེར་མས། ནོར་བུ་རིན་ཆེན་བླ་མའི་སྐུ། ཐོག་མ་བའི་ཞབས་ལ་ཕྱག་འཚལ་ལོ་ཟེར། ད་ཨ་ནི་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་ཨ་ནི་མགུར་མ་འདི་གསུངས་ཏེ་སྦེ་ཏེ་མགུར་མ་འདི་གསུངས་ཚརཝ་ད་ལུ་རྗེ་བཙུན་རིན་པོ་ཆེ་གི་ཕྱག་འདི་ཏེ་རྗེ་བཙུན་རས་ཆུང་གི་སྤྱི་བོ་ལུ་དབུ་ལུ་བཞག་སྟེ་སྦེ་བུ་རི་ཁྲོད་ནང་ལུ་སྒྲུབ་པ་ཉམས་ལེན་འབད་ཟེར། ཁྱོད་རི་ཁྲོད་ལུ་སྒྲུབ་པ་ཉམས་ལེན་འབད་སྡོད་པ་ཅིན་ཚེ་འདི་དང་ཕྱི་མ་གཉིས་ཆ་ལུ་ཏེ་ཕ་རྒན་རྗེ་བཙུན་མི་ལ་རས་པ་ང་དང་ཁ་བྱལ་མེད་ཟེར་ད་ཨ་ནི་སྦེ་གསུངས་ཡི་ཟེར། ད་རྗེ་བཙུན་རིན་པོ་ཆེ་གིས་དེ་སྦེ་གསུངམ་ད་ལུ་ཏེ་རྗེ་བཙུན་རས་ཆུང་མིག་ཏོ་ནང་ལས་མིག་ཆུ་ཤོར་ཏེ་སྦེ་ཏེ་ཤུམ་མི་ཤུམ་མི་ར་ཏེ་རྗེ་བཙུན་རིན་པོ་ཆེ་གིས་གསུངས་མི་གི་ལན་འདི་མགུར་མ་སྦེ་དེ་སྦེ་ཕུལ་ཡི་ཟེར་མས། རྗེ་བླ་མའི་ཞབས་ལ་གསོལ་བ་འདེབས། ཕ་རས་པ་ཁྱོད་ཀྱི་ཐུགས་རྗེས་བཟུང་། རྗེ་ཁྱོད་དང་འདྲ་བར་བྱིན་གྱིས་རློབས། ད་རྗེ་བླ་མ་ལུ་གསོལ་བ་འདེབས་ཏེ་སྦེ་ད་བླ་མ་ལུ་གསོལ་བ་བཏབ་མས། དེ་ལས་རྗེ་བཙུན་རིན་པོ་ཆེ་ཁྱོད་ཀྱིས་ད་རེས་ཚུན་ཐུགས་རྗེས་བཟུང་ཡི་ཟེར། ང་ཡང་རྗེ་རིན་པོ་ཆེ་རྗེ་བཙུན་མི་ལ་ཁྱོད་བཟུམ་ཅིག་འགྱོ་ཚུགསཔ་ཅིག་བྱིན་གྱིས་བརླབས་གནང་ཟེར་ཞུ་མས། དེ་ལས་མགུར་མ་ལེ་ཤ་ཅིག་གསུངས་ཞིནམ་ལས་མཇུག་ལུ་ར་སེམས་ཉིད་འོད་གསལ་སྟོང་པ་ལ། བསྒོམ་བྱ་སྒོམ་བྱེད་མ་མཆིས་པས། མཉམ་རྗེས་མེད་པར་གནས་པ་སྙམ། ད་སེམས་ཀྱི་ངོ་བོ་འོད་གསལ་བ་སྟོང་པ་གི་རང་བཞིན་དེ་ལུ་ག་ནི་སྒོམ་ནི་སྒོམ་ཡང་ནི་ཟེར་གྱི་བསྒོམ་བྱ་སྒོམ་བྱེད་ཀྱི་ལོ་རྒྱུས་མེད་ཟེར་མས། དེ་མཉམ་བཞག་དང་རྗེས་ཐོབ་ཟེར་མི་དེ་མེད་པར་མཉམ་བཞག་དང་རྗེས་ཐོབ་དབྱེ་བ་མེད་པར་གནས་འོང་པས་ཟེར། དུས་དང་གནས་སྐབས་ཐམས་ཅད་དུ། ཐུགས་རྗེས་བདག་སོགས་འགྲོ་རྣམས་བཟུང་། དུས་དང་གནས་སྐབས་ཐམས་ཅད་དུ་ད་རྗེ་བཙུན་རིན་པོ་ཆེ་ཁྱོད་ཀྱི་ཐུགས་རྗེ་འདི་གིས་ང་བཅས་སེམས་ཅན་ཆ་ཁྱབ་རྗེས་སུ་བཟུང་གནང་ཟེར། ཏེ་རྗེ་བཙུན་རས་ཆུང་གིས་མགུར་མ་ཨ་ནི་སྦེ་ཞུ་སྟེ་སྦེ་ཏེ་བླ་མའི་གི་ཞབས་འདི་སྤྱི་བོར་བླངས། དེ་ལས་སྨོན་ལམ་བཏབ་སྦེ་འབད་ཡི་ཟེར་མས། དེ་ལས་བླ་མའི་རྣལ་འབྱོར་གྱི་ཉམས་ལེན་གྱི་ངང་ནས་སྦེ་ད་ཨ་ནི་སྦེ་མིག་ཏོ་གིས་མཐོང་ཙམ་ཅིག་གིས་ས་འོག་ནང་ལུ་བྱོན་ཏེ་སྦེ་ཏེ་ཡར་གཟིགསཔ་ད་ལུ་རྗེ་བཙུན་རིན་པོ་ཆེ་སྐྱིད་ཤོད་རང་ལུ་བླ་མ་རྗེ་བཙུན་འདི་ནང་ར་བཞུགས་སྡོད་ནུག་ཟེར་མས། ཨ་ནི་ས་གོ་མེད་ཨིན་པས། སྐྱིད་ཤོད་ཟེར་མི་ཨ་ནཱ་ར་བཞུགས་སྡོད་ནུག་ཟེར་མས། རྗེ་བཙུན་རིན་པོ་ཆེ་རྗེ་བཙུན་རས་ཆུང་གི་ཞབས་ཀྱི་ཨ་ནཱ་བྱོན་བྱོནམ་མས། དེ་ནང་ར་བཞུགས་འདུག་ཟེར་མས། ཏེ་རྗེ་བཙུན་རས་ཆུང་ད་བླམ་རྗེ་བཙུན་རིན་པོ་ཆེ་ལས་ཕྱག་དབང་ཞུ་སྦེ་ཡར་བོད་དབུས་ཁ་ཐུག་ལུ་བྱོན་བྱོནམ་ཨིན་པས། ད་བོད་དབུས་ཁ་ཐུག་ལུ་བྱོན་པའི་སྐབས་ལུ་ཏེ་ད་ཚ་ལམ་ཅིག་གི་ས་གོ་ནང་ལྷོདཔ་ད་ལུ་ཏེ་ཚ་ལམ་ཅིག་ཏེ་ང་བཅས་ད་དྲོ་ཡུན་ཅིག་མས། ཏེ་དྲོ་པ་གི་དུས་ཡུན་བཟུམ་ཅིག་གི་ས་གོ་ནང་ལུ་ལྷོདཔ་ད་ལུ་ཏེ་རྗེ་བཙུན་རས་ཆུང་ཁོ་རའི་གི་ཏེ་ཨ་ཞང་ཨིན་དོ་འདྲས། ཏེ་ད་ཆ་རོགས་གཉིས་དང་ཏེ་བཅས་སྦེ་འདུག་ཟེར་མས། ཨ་ནི་ཁོང་དང་མཇལ་དོ་ཨིན་པས། ཏེ་ཨ་ཞང་འདི་ཆ་རོགས་གཉིས་དང་བཅས་སྦེ་ཡོད་དོ་མས། ཨ་ནི་ཁོང་དང་མཇལཝ་ད་ལུ་ཏེ་ཁོང་གིས་རྗེ་བཙུན་རས་ཆུང་ལུ་ཞུཝ་ཨིན་པས་ཟེར་མས། ཁྱེད་བླམ་རྗེ་བཙུན་རིན་པོ་ཆེ་དང་སློབ་མ་རྗེ་བཙུན་རས་ཆུང་ལ་སོགས་པ་ཁྱེད་དཔོན་སློབ་ཀྱི་ཏེ་མཚན་གྱི་སྙན་གྲགས་ཏེ་གནམ་མེད་ས་མེད་ཏེ་རྒྱས་ཏེ་སྦེ་དེ་སྦེ་འདུག་ཟེར། ལྷག་པར་དུ་ཏེ་རྗེ་བཙུན་རས་ཆུང་ཁྱོད་མར་རྒྱ་གར་ནང་ལུ་བྱོན་ཏེ་ལོ་ཙཱ་བ་ལྷགཔ་འབད་ནི་དེ་གིས་ཏེ་ཁྱོད་ཀྱི་གཏམ་སྙན་གྲགས་མཚན་གྱི་སྙན་གྲགས་གནམ་མེད་ས་མེད་ཨིན་པས་ཟེར། དེ་འབདཝ་ལས་བརྟེན་ད་རྗེ་བཙུན་རས་ཆུང་ཁྱོད་རའི་གི་ཏེ་སྐུ་ཡི་གི་མདངས་འདི་ཚུ་ཏེ་ཧེ་མ་ཏེ་རྒྱསཔ་སྦེ་ཧེ་མ་བ་བཟང་སྦེ་དེ་སྦེ་འདུག་ཟེར། ཏེ་ཁོང་གིས་རྗེ་བཙུན་རས་ཆུང་ལུ་ཨ་ནི་སྦེ་ཞུ་ཞུཝ་མས། ཏེ་ཨ་ནི་སྦེ་ཞུཝ་ད་ལུ་རྗེ་བཙུན་རས་ཆུང་གིས་ད་ཕ་བླ་མ་རྣམས་ལ་གུས་ཕྱག་འཚལ། མགོན་རིན་ཆེན་སྤྲུལ་སྐུས་བྱིན་གྱིས་བརླབས། ཁྱོད་སེམས་དང་བདུད་ཚོགས་སྐལ་ལྡན་རྣམས། གནས་འགྱུ་ང་ཡིན་ལོ་ཆེ་ཟེར། ད་ཕ་བླ་མ་རྣམས་ལ་ཕྱག་འཚལ་ལོ་ཟེར་ཕྱག་འཚལ། དེ་ལས་ལྷག་པར་དུ་རས་ཆེན་ཟེར་མི་འདི་རྗེ་བཙུན་རིན་པོ་ཆེ། རྗེ་བཙུན་རིན་པོ་ཆེ་གིས་བྱིན་གྱིས་བརླབས་གནང་ཟེར་གསོལ་བ་བཏབ་པས། ཏེ་ཁྱེད་དེ་ནང་བཞུགས་མི་གི་ཏེ་སྐལ་བ་དང་ལྡན་པ་འདི་ཚུ་ཏེ་རྣལ་འབྱོར་རྗེ་བཙུན་རས་ཆུང་ཉིད་ཀྱི་གླུ་འདི་ལུ་གསན་སྨ་རེ་ཟེར། དེ་ལས་ཨ་ནི་སྦེ་ཞིནམ་ལས་ཏེ་བདག་དང་པོར་དད་པ་སྐྱེས་ཙ་ན། ཉེ་བར་མ་གྱུར་ཤེས་པར་འགྱུར་ཟེར། དེ་ལས་ཏེ་རྗེ་བཙུན་རས་ཆུང་ཁོ་རའི་གི་ཏེ་ལོ་རྒྱུས་འདི་ཚུ་ཏེ་ཁོང་ལུ་རིམ་པ་བཞིན་དུ་གསུངས་གནང་ཡི་ཟེར་ཨིན་པས། ཨ་ནི་སྦེ་མགུར་མ་ལེ་ཤ་ཅིག་གསུངས་ཞིནམ་ལས་ཏེ་མཇུག་ར་ཏེ་སངས་རྒྱས་སྒྲུབ་འདོད་ན། བརྒྱུད་ལྡན་བླ་མ་གྲུབ་ཐོབ་འཚོལ། ཟབ་ཆོས་སྙིང་གི་གདམས་ངག་ཉོན། ཚེ་འདིའི་བྱ་བ་བློས་ཐོངས་ལ། འདུག་ས་རི་ཁྲོད་རྣམས་སུ་གྱིས། ཆགས་ཞེན་སྤོངས་དང་སྐྱིད་དེ་ཆེ་ཟེར། ད་ཁྱེད་ཆ་ཁྱབ་སངས་རྒྱས་གོ་འཕང་ཐོབ་ནི་གི་རེ་བ་ཡོད་པ་ཅིན་ཏེ་བརྒྱུད་པ་དང་ལྡན་མི་གི་བླ་མ་གྲུབ་ཐོབ་ཅིག་བསྟེན་དགོ་ཟེར། མཚན་ཉིད་དང་ལྡན་མི་གི་བླ་མ་ལེགས་ཤོམ་ཅིག་བསྟེན་དགོ་ཟེར། བླ་མ་ཁྲིད་ག་སྦོམ་ཡོད་ཚད་མེད་ཚད་ཅིག་བསྟེན་པ་ཡིན་མི་བཏུབ་ཟེར་གསུངས་སོ་ཨིན་པས། ཏེ་ཆོས་འདི་ཆོས་ཀྱི་ནང་ལས་ཟབ་དྲགས་ཏེ་སྙན་བརྒྱུད་ཀྱི་གདམས་ངག་འདི་ཚུ་ཉན་དགོ་ཟེར། དེ་ལས་ཚེ་ད་རེས་ཀྱི་བྱ་བ་ཏེ་ཚེ་ད་རེས་ཀྱི་རྒྱུ་ནོར་ལོངས་སྤྱོད་སྒྲུབ་ནི་གི་ལཱ་འདི་ཚུ་ཕར་བཀོ་བཞག་སྟེ་སྦེ་འབད་དགོ་ཟེར། སྡོད་ས་འདི་ཁྲོམ་ཁ་ལུ་སྡོད་ནི་མི་འོང་། དབེན་པའི་རི་ཁྲོད་ལུ་སྡོད་དགོ་ཟེར། དེ་ལས་དེ་གིས་མི་བཏུབ། ཏེ་རྒྱུ་ནོར་ལོངས་སྤྱོད་དང་དེ་ཚུ་ལུ་ཆགས་པ་དང་ཞེན་པ་སྤོང་སྦེ་འབད་ཚུགས་པ་ཅིན་ཚེ་ད་རེས་དགའ་ཏོག་ཏོ་ཕྱི་མའི་སྐྱིད་ཏོང་ཏོ་སྦེ་འགྱོ་སྟེ་སྦེ་ཐོན་འོང་ཟེར། ཏེ་རྗེ་བཙུན་རས་ཆུང་གིས་ད་ཨ་ནི་ཁོ་རའི་གི་ཨ་ཞང་འདི་དང་ཆ་རོགས་གཉིསཔོ་འདི་ལུ་ཨ་ནི་སྦེ་ཏེ་གསུངས་གནང་ཡི་ཟེར་མས། དེ་ལས་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་ད་ཁོང་གནམ་མེད་ས་མེད་ད་རྗེ་བཙུན་རས་ཆུང་གི་ཨ་ཞང་འདི་དང་ཆ་རོགས་འདི་ཨིན་མས། ཁོང་གཉིས་གནམ་མེད་ས་མེད་རྗེ་བཙུན་རིན་པོ་ཆེ་རྗེ་བཙུན་རས་ཆུང་ལུ་དད་པ་སྐྱེས་ཏེ་སྦེ་ཏེ་རྗེ་བཙུན་རས་ཆུང་གི་ཏེ་ཕྱག་ཞུ་སྟེ་སྦེ་ཏེ་འོང་ཡི་ཟེར་མས། དེ་ལས་རྗེ་བཙུན་རས་ཆུང་གིས་ཁོང་ལུ་ཏེ་གདམས་ངག་འདི་ཚུ་གནང་སྒོམ་བཅུག་པ་ད་ལུ་དེ་ལས་རྗེ་བཙུན་རས་ཆུང་གི་སློབ་མ་རྣལ་འབྱོར་བཟང་པོ་གཉིས་ལུ་གྱུར་སོ་ཡི་ཟེར་མས། ལས་རྗེ་བཙུན་རས་ཆུང་འདི་ནང་ལས་སྦེ་ཡར་ལ་སྟོད་ཟེར་ཏེ་ཡར་བོད་ཀྱི་ས་ཆ་གི་མིང་ཨིན་པས། ཏེ་ཨ་ནཱ་ལུ་བྱོན་ཡི་ཟེར་མས། དེ་ནང་ལུ་བྱོན་པའི་སྐབས་ལུ་ཏེ་བོད་ཀྱི་སྔགས་པ་ཏེ་དག་པ་ཅིག་ཏེ་སྦྱིན་སྲེག་བཏང་སྟེ་སྦེ་སྦྱིན་སྲེག་འབད་དེ་སྦེ་སྡོད་ནུག་ཟེར་མས། ཏེ་དེའི་སྐབས་ལུ་རྗེ་བཙུན་རས་ཆུང་གིས་ཁོང་ལུ་དེ་སྦེ་མགུར་མ་གསུངས་ཡི་ཟེར་མས། རྗེ་རྡོ་རྗེ་འཆང་མི་ལའི་ཞབས་ལ་འདུད། སྤྲང་གཉིས་འཛིན་སེལ་བར་བྱིན་གྱིས་རློབས། ནང་ཉོན་མོངས་རང་རྒྱུད་མ་ཐུལ། ཕྱི་གདོན་བགེགས་འདུལ་བར་རྩོམ་པ་ཡི། ཁྱོད་སྔགས་པའི་ལུགས་ལ་དུག་སྦྲུལ་སེམས། ནང་ཉོན་མོངས་མི་ཤེས་མི་འབད་པ། ཤིང་ནགས་སུ་བསད་པས་ཅི་ལ་ཕན་ཟེར། ད་རྡོ་རྗེ་འཆང་རྗེ་བཙུན་མི་ལ་གི་ཞབས་ལུ་ཕྱག་འཚལ་ཏེ་སྦེ་ཏེ་སྤྲང་པོ་ལུ་ད་གཉིས་འཛིན་གྱི་རྣམ་རྟོག་དེ་ཕར་སེལ་ཚུགསཔ་ཅིག་བྱིན་གྱིས་བརླབས་གནང་ཟེར་གསོལཝ་བཏབ་མས། ཏེ་ད་ཁག་ཆེ་ཤོས་བཏུལ་དགོཔ་དེ་ར་ག་སྨོ་ཟེར་བ་ཅིན་ང་བཅས་ར་སེམས་ཁ་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་གྱི་ཉོན་མོངས་པ་འདི་ཨིན་ཟེར། ཨ་ནི་ནང་ཁོག་ནང་གི་ཉོན་མོངས་པའི་གི་དགྲ་འདི་ཕར་མ་བཏུལ་བར་ཕྱི་ཁ་གི་གདོན་དང་བགེགས་འདི་འདུལ་ནི་གི་ལཱ་འབདཝ་གིས་ཏེ་ཕན་མི་ཐོགས་གསུངས་མས། ཕྱི་སྔགས་པ་དེ་ཚུ་གི་གཟུགས་ཁ་ལུ་ཏེ་སྦུལ་དུག་ཡོད་པའི་གི་སྦུལ་གྱི་སེམས་མས་ཟེར། དུག་ཡོད་པའི་སྦུལ་དེ་ཨ་ཙི་འབདཝ་ད་ཙིགཔ་ཟ་ཞེ་སྡང་ཆེ་ཟེར་སྨོ། ཨ་ནི་བཟུམ་སྦེ་ཕྱི་སྔགས་པ་དེ་ཚུ་ནང་ཁོག་ནང་ལུ་ཉོན་མོངས་པའི་གི་ཏེ་ད་དུག་གིས་ཁྱབ་སྟེ་སྦེ་དེ་སྦེ་སྡོདཔ་ཨིན་པས་གསུངས་མས། ཏེ་ད་ཨ་ནི་འབད་ནི་དེ་གིས་ཏེ་ཕར་སྦྱིན་སྲེག་རྐྱབ་པར་ཅིག་བཀོ་བ་ཅིན་ནང་ཉོན་མོངས་པའི་གི་བུད་ཤིང་འདི་ཏེ་མེ་ཕུ་སྟེ་སྦེ་ད་ཨ་ནི་མེདཔ་བཟོ་དགོ་པས། ཏེ་མེདཔ་མ་བཟོ་བར་ཕྱི་ཁ་གི་ཤིང་འདི་ཚུ་མེ་བཏང་སྟེ་སྦེ་ཏེ་སྦྱིན་སྲེག་བཏང་བཏུབ་ཀྱིས་མི་ཕན་གསུངས་མས། ཨ་ནི་སྦེ་ལེ་ཤ་ཅིག་གསུངས་ཏེ་སྦེ་དེ་གི་བར་ན་ཁོ་ལུ་དེ་སྦེ་གསུངས་གནང་ནུག། འབྱུང་བ་ལུས་ཀྱི་ཐབ་ཁུང་དུ། ཕུང་པོ་ལྔ་ཡི་ཡམ་ཤིང་ལ། ཡེ་ཤེས་ལྔ་ཡི་མེ་བྱུང་སྟེ། ཉོན་མོངས་དུག་ལྔ་སྦྱིན་སྲེག་བྱེད། སྦྱིན་སྲེག་དེ་ལྟར་བྱས་ལ་བས། གཟུང་འཛིན་བག་ཆགས་རང་སར་སྲེག། རྣམ་རྟོག་མཚན་མ་དབྱིངས་སུ་ཞི། དངོས་འཛིན་ཚངས་རྒྱས་ནུས་བྱུང་། ངར་འཛིན་གདོང་དམར་དམག་ནི་རྒྱལ། རེ་དོགས་འཁྲུལ་པའི་གྲོང་ཁྱེར་བཅོམ་ཟེར། སྦྱིན་སྲེག་འདི་རྐྱབ་པར་ཅིག་བཀོ་བ་ཅིན་ཕུང་པོ་ལྔ་འདི་ཕར་ཤིང་སྦེ་བཞག། དེ་ལས་འདི་ཁ་ལུ་ཡེ་ཤེས་ལྔ་ཡི་གི་མེ་ཕུ་སྟེ་སྦེ་ཏེ་ཕར་ཤིང་མེ་བཏང་དོ་བཟུམ་འདི་ག་ཅི་བཏང་དགོཔ་སྨོ་ཟེར་བ་ཅིན་ཉོན་མོངས་པ་དུག་ལྔ་ཡི་སྦྱིན་སྲེག་འབད་དགོ་གསུངས་མས། ཏེ་སྦྱིན་སྲེག་ཨ་ནི་སྦེ་འབད་འགྱོ་བ་ཅིན་ཏེ་གཟུང་འཛིན་གྱི་བག་ཆགས་འདི་ཚུ་ཡང་ཕར་ཟད། རྣམ་རྟོག་གི་མཚན་མ་འདི་ཚུ་ཡང་ཕར་ཞི། དངོས་འཛིན་གྱི་སྐྱོན་འདི་ཚུ་ཡང་ཕར་གཡུལ་ཁ་གཡུལ་ལས་བཏོན་བཏང་སྦེ་ཏེ་ང་ང་མནོ་མནོ་བསམ་བཏང་བའི་གི་ངར་འཛིན་གྱི་སྡོང་པོ་འདི་ཡང་ཕར་ཏེ་འགྱེལ། དེ་ལས་རེ་བ་དང་དོགས་པའི་གི་འཁྲུལ་པའི་གི་གྲོང་ཁྱེར་འདི་ཚུ་ཡང་ཕར་བཅོམ་འོང་ནི་ཟེར་མས། ཏེ་ཨ་ནི་སྦེ་བཅོམ་ད་པ་ཅིན་དེ་ལྟ་བུ་ཡི་སྦྱིན་སྲེག་འདི། ཐར་ལམ་སྒྲུབ་པའི་སྦྱིན་སྲེག་ཨིན་ཟེར། དེ་བཟུམ་མའི་གི་སྦྱིན་སྲེག་འདི་ཐར་པ་སངས་རྒྱས་གོ་འཕང་ཐོབ་པའི་སྦྱིན་སྲེག་ཨིན་ཟེར། ཤིང་རྫས་བསྲེགས་པའི་སྦྱིན་སྲེག་འདི། བསྲེགས་ཤིང་ཉོན་མོངས་འཕེལ་ལ་ནི། ཏེ་ཤིང་མེ་བཏང་སྟེ་སྦེ་སྦྱིན་སྲེག་འབད་བའི་སྦྱིན་སྲེག་འདི་གིས་ཏེ་ཤིང་མེ་བཏང་ཡི་བཏང་ཡི་ར་ཉོན་མོངས་པ་ཡང་འཕེལ་འོང་མས་ཟེར་མས། དེ་ཡང་དག་དོན་ལ་དེ་བ་དེ་ཡང་དག་པའི་གི་དོན་ལུ་ཏེ་སྒོམ་ཉམས་འབད་ཟེར་ཏེ་མགུར་མ་གི་ཐོག་ལུ་དེ་སྦེ་གསུངས་གནང་ནུག་མས། ད་ཨ་ནི་སྦེ་གསུངས་གནངམ་ད་ལུ་སྔགས་པ་འདི་ཚུ་གི་གྲས་ལས་སྔགས་པ་ལོ་གཞོན་པ་ཅིག་རྗེ་བཙུན་རས་ཆུང་ལུ་དད་པ་སྐྱེས་ཏེ་སྦེ་ཏེ་དབང་དང་གདམས་ངག་འདི་ཚུ་ཞུ། ཏེ་རྗེ་བཙུན་རས་ཆུང་གིས་དབང་དང་གདམས་ངག་འདི་ཚུ་གནང་སྟེ་སྦེ་ཏེ་སྒོམ་འབདཝ་ད་ལུ་ཟངས་རི་རས་པ་ཟེར་རྗེ་བཙུན་རས་ཆུང་གི་སློབ་མ་རས་པ་ཏེ་རྟིང་མ་ལུ་ཡང་སློབ་མ་རས་པ་500་ཙམ་ཅིག་ཏེ་བདག་འཛིན་འཐབ་སྡོད་མི་གི་ཏེ་རྣལ་འབྱོརཔ་ཅིག་ལུ་གྱུར་ཡི་ཟེར་མས། དེ་ལས་དེའི་སྐབས་ལུ་རྗེ་བཙུན་རས་ཆུང་གིས་ཁོ་རའི་གི་སློབ་མ་ལ་ལུ་ཅིག་ལུ་ཉམས་ལེན་ག་དེ་འབད་དགོ་ག་དེའི་མགུར་མ་འདི་དེ་སྦེ་གསུངས་གནང་ཡི་ཟེར་མས། དཀོན་མཆོག་གསུམ་ལ་སྐྱབས་སུ་མཆི། བླ་མ་དམ་པས་བྱིན་གྱིས་རློབས། ད་དཀོན་མཆོག་གསུམ་ལུ་སྐྱབས་སུ་འགྲོ་འོང་མས། ཏེ་བླ་མ་དམ་པ་གིས་བྱིན་གྱིས་བརླབས་གནང་ཟེར་གསོལཝ་བཏབ་ཨིན་མས། ལར་ཆོས་ཁས་ཡ་ཆ་སྒྲུབ་པ་ཅིག་སྒྲུབ་པ་ཉམས་སུ་བླངས་ཙ་ན་ཆོས་ཀྱི་གནད་ཅིག་ལུ་མ་ཡེངས་པ་ཡི་གདམས་ངག་ཅིག་ཟེར། ད་ཆོས་ཁ་ལས་བཤད་ནི་ལུ་མཁས་པ་དེ་འོ་དེ་སྒྲུབ་པ་ཉམས་ལེན་འབད་ནི་དེ་ཁག་ཆེ་གསུངས། ད་སྒྲུབ་པ་ཉམས་ལེན་འབད་བའི་སྐབས་ལུ་ཏེ་ང་བཅས་ར་ཆོས་རྒྱུན་གྱི་གནད་ཅིག་བཟུམ་སྦེ་ཏེ་ཆུ་འདི་ལུ་རྒྱུན་ཆད་པའི་ཟེརཝ་མེད་པར་བར་མ་ཆད་པར་འགྱོ་ནི་འདུག་གོ། ཨ་ནི་བཟུམ་སྦེ་དུས་རྒྱུན་དུ་མ་ཡེངས་པར་ཏེ་སྒོམ་ཉམས་ལེན་འབད་ནི་འདི་ཏེ་ཁག་ཆེ་གསུངས་མས། སེམས་མ་ཡེངས་པར་སྡོད་ནི་གི་གདམས་ངག་འདི་ཁག་ཆེ་གསུངས་མས། ཉམས་མྱོང་སྒྲིབ་པ་མེད་པ་ལ། བླ་མ་ལ་མོས་གུས་གདམས་ངག་ཅིག་ཟེར། ད་ཉམས་མྱོང་སྒྲིབ་པ་མེད་པ་སྦེ་སྡོད་པ་དང་བཅས་པ་ལུ་སྡོད་དགོ་པ་ཅིན་ཉམས་མྱོང་འདི་ལུ་ཏེ་མར་ཉམས་པ་མེད་པ་སྒྲིབ་པ་མེད་པ་སྡོད་དགོ་པ་ཅིན་ཏེ་རང་གི་རྩ་བའི་བླ་མ་ལུ་དད་པ་དང་མོས་གུས་ཏེ་ཡོད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་གསུངས་མས། ད་ཨ་ནི་སྦེ་ཏེ་ད་ཉམས་ལེན་གྱི་སྐོར་ལས་ལེ་ཤ་ཅིག་གསུངས་ཞིནམ་ལས་མཇུག་ར་ཚིག་ཏུ་བརྗོད་པ་སླ་ན་ཡང་། རྒྱུད་ལ་སྦྱོར་བ་ཤིན་ཏུ་དཀའ། དེས་ན་ཆོས་དང་གདམས་ངག་གི། ལག་ལེན་ཐོབ་ཕྱིར་སྐལ་ལྡན་ཀུན་ཟེར། ང་བཅས་ར་ཚིག་ལས་སླབ་ཁ་ལས་སླབ་ནི་འདི་སླབ་ནི་འཇམ་ར་འཇམ་ཟེར་མས། ཉོན་མོངས་པ་སྤང་དགོ་ཆོས་ཉམས་ལེན་འབད་དགོ་ཟེར་ཁ་ལས་སླབ་ནི་འཇམ་ར་འཇམ་ཟེར་མས། དེ་འབདཝ་ད་རང་གིས་སླབ་མི་དེ་རང་གི་རྒྱུད་ལུ་སྐྱེས་ཏེ་སྦེ་ཉམས་སུ་ལེན་ནི་འདི་གནམ་མེད་ས་མེད་ལཱ་ཁག་ཡོད་ཟེར་མས། དེ་འབདཝ་ལས་བརྟེན་ཏེ་ཆོས་དང་གདམས་ངག་འདི་ཚུ་ག་ར་ཕར་ཁ་ལས་སླབ་སྟེ་སྦེ་བཞག་མ་ད་པར་ཏེ་རང་གི་རྒྱུད་ལུ་སྐྱེས་ཏེ་སྦེ་ལག་ལེན་ཡོདཔ་ཅིག་འབད་དགོ་སྨ་རེ། སྐལ་ལྡན་གྱི་སློབ་མ་ཆ་ཁྱབ་ཟེར་ཏེ་རྗེ་བཙུན་རས་ཆུང་གི་མགུར་མ་ཉམས་ལེན་གྱི་སྐོར་ལས་དེ་སྦེ་གསུངས་གནང་ནུག་ཨིན་པས། ཏེ་ཚར་གཅིག་འབདཝ་ཅིག་ཁར་ལུ་རྗེ་བཙུན་རས་ཆུང་བཞུགས་ས་ལུ་ཏེ་རྫོགས་ཆེན་པ་ཟེར་ད་རྙིང་མ་གི་ཆོས་ཉམས་ལེན་འབད་མི་རྫོགས་ཆེན་ཉམས་སུ་ལེན་མི་དེ་ལས་ཕྱག་ཆེན་སྒོམ་མི་ང་བཅས་བཀའ་བརྒྱུད་ཏེ་ཨ་ནི་བཟུམ་མའི་གི་ཏེ་ད་ཆོས་ལུགས་མ་མཐུནམ་ལེ་ཤ་ཅིག་ཚོགས་ཏེ་སྦེ་ཏེ་རང་སོའི་ཆོས་སྐད་ལུ་མ་འཆམ་པར་ལ་ལུ་གིས་རྫོགས་ཆེན་ཐོག་ལོ་ལ་ལུ་གིས་ཕྱག་ཆེན་ཐོག་ལོ་ཟེར་ཨ་ནི་སྦེ་ཏེ་ད་ཆོས་སྐད་མ་འཆམ་པར་ཏེ་རྗེ་བཙུན་རས་ཆུང་ལུ་ད་ཁོང་གི་ཐེ་ཚོམ་འདི་ཕར་མེདཔ་བཟོ་དགོ་པས། དེ་གི་སྐོར་ལས་མགུར་མ་ཅིག་གསུང་གནང་དགོ་པས་ཏེ་ཞུ་ཞུཝ་ཨིན་ཟེར་མས། ཏེ་དེ་ཞུ་བའི་སྐབས་ལུ་རྗེ་བཙུན་རས་ཆུང་གིས་ཁོང་ཆ་ཁྱབ་ལུ་ཏེ་མགུར་མ་དེ་སྦེ་གསུངས་གནང་ཡི་ཟེར་མས། སྐྱབས་གསུམ་གྱི་རྒྱལ་བ་དཀོན་མཆོག་གསུམ། འབྲལ་མེད་གཙུག་གི་མགོན་དུ་བཞུགས། མཐའ་ཆོད་ཀྱི་རྣལ་འབྱོར་བློ་རེ་བདེ་ཟེར། ད་སྐྱབས་གསུམ་གྱི་རྒྱལ་བ་དཀོན་མཆོག་གསུམ་འདི་འབྲལ་བ་མེད་པར་རྗེ་བཙུན་རས་ཆུང་ཁོ་གི་གཙུག་གི་རྒྱན་ལུ་བཞུགས་གནང་ཟེར་བླ་མ་ལུ་གསོལ་བ་བཏབ་སྟེ་སྦེ། ཏེ་ལྟ་བ་སྒོམ་པ་སྤྱོད་པ་འབྲས་བུ་འདི་ཚུ་ལུ་ཐག་ཆོད་པའི་གི་རྣལ་འབྱོར་པ་དེ་བློ་བདེ་ཏོག་ཏོ་ཡོད་ཟེར། དེ་ལྟར་མ་རྟོགས་སེམས་ཅན་རྣམས། ཐེ་ཚོམ་མང་སྟེ་གྲོལ་བ་ཉུང་། ངོ་སྤྲོད་མང་སྟེ་ཤེས་པ་ཉུང་ཟེར། ཏེ་ད་ལྟ་བ་སྒོམ་པ་སྤྱོད་པ་ག་ར་ལུ་སྒྲོ་འདོགས་ཆོད་ད་པ་ཅིན་ད་ནི་སྒྲོ་འདོགས་ཆོད་ཚར་བའི་རྣལ་འབྱོར་པ་འདི་ག་དེ་སྦེ་ཟེར་ཅི་རུང་ཏེ་ཆོས་ཀྱི་སྐུ་ངོ་བོ་ལས་ཕར་མི་འདའ་ཟེར། ག་དེ་སྦེ་འབད་དེ་སྦེ་ཟེར་ཅི་རུང་ཏེ་བདེ་ཏོག་ཏོ་སྐྱིད་ཏོང་ཏོ་བདེ་བ་སྦེ་འབྱུང་འོང་ནི་ཟེར། ཏེ་དེ་ལྟར་མ་རྟོགས་སེམས་ཅན་རྣམས། ཐེ་ཚོམ་མང་སྟེ་གྲོལ་བ་ཉུང་ཟེར། ལྟ་བ་སྒོམ་པ་སྤྱོད་པ་འདི་ཚུ་ལུ་སྒྲོ་འདོགས་ཆོད་མ་ཚུགས་པའི་སེམས་ཅན་འདི་ཚུ་ཏེ་སེམས་ཁ་ལུ་ཐེ་ཚོམ་ལེ་ཤ་ཅིག་སྐྱེ། ཏེ་སེམས་ཁ་ལུ་ཐེ་ཚོམ་ལེ་ཤ་སྐྱེ་ནི་འདི་གིས་ཏེ་འཁོར་བ་ལས་གྲོལ་མ་ཚུགས་པས། འཁོར་བ་ལས་གྲོལ་མི་རིགས་གཉིས་མ་གཏོགས་མི་ཐོན་པས། དེ་འབདཝ་ཨིན་ཟེར་མས། ད་ཐེ་ཚོམ་མང་སྟེ་གྲོལ་བ་ཉུང་ཟེར། ད་ངོ་སྤྲོད་མང་སྟེ་ཤེས་པ་ཉུང་ཟེར་མི་འདི་གིས་ཏེ་ངོ་སྤྲོད་གནང་མི་འདི་ལེ་ཤ་ཡོད། ཨིན་དེ་སྦེ་ཟེར་ཅི་རུང་རང་གི་སེམས་ཀྱི་ངོ་བོ་འདི་ཏེ་མ་འཁྲུལ་བར་རྟོགས་ཚུགས་པ་དེ་ལཱ་ཁག་ཡོད། དེ་རིགས་གཉིས་ནི་ར་ཨིན་ཡོད་ཟེར་ཅི་རུང་ཨིན་ཟེར་མས། དམ་ཆོས་མང་སྟེ་རྟོགས་པ་དཀའ། དམ་པའི་ཆོས་ལེ་ཤ་ཡོད། དེ་སྦེ་ཟེར་ཅི་རུང་དམ་པའི་ཆོས་ཀྱི་དོན་དག་འདི་རྟོགས་པ་དཀའ་ལས་ཁག་དྲགས་ཡོད་ཟེར། དེ་ཡང་རང་སེམས་གནད་དོན་དེ་འོ་དེ་ཁག་ཆེ་ཤོས་འདི་ཏེ་རང་གི་སེམས་ལུ་བརྟག་དཔྱད་དེ་སྦེ་རང་གི་སེམས་བཅོ་ཁ་རྐྱབ་སྟེ་སྦེ་ཏེ་རང་གི་སེམས་ལུ་ཏེ་རང་གི་གནད་དོན་ནི་འདི་སྦེ་སྒོམ་ཉམས་ལེན་འབད་ནི་འདི་ཨིན་ཟེར་དེ་སྦེ་གསུངས་གནང་ཡི་ཟེར་མས། དོ་རུང་ཚར་གཅིག་འབདཝ་ཅིག་ཁར་ལུ་ཏེ་སློབམ་ལེ་ཤ་ཅིག་འཛོམས་ཏེ་སྦེ་སྡོད་པའི་སྐབས་ལུ་ཁོང་གིས་རྗེ་བཙུན་རས་ཆུང་ལུ་ཏེ་བླ་མ་རིན་པོ་ཆེ་ང་བཅས་ལུ་བསླབ་བྱ་གི་ཉམས་ལེན་གྱི་མགུར་མ་ཅིག་ཏེ་ཐུགས་རྗེ་གཟིགས་བཀའ་དྲིན་བསྐྱང་གནང་ཟེར་ཁོང་གིས་དེ་སྦེ་གསོལཝ་བཏབ་ད་ལུ་ཏེ་རྗེ་བཙུན་རས་ཆུང་གིས་ཁོང་ཆ་ཁྱབ་ལུ་ན་མོ་གུ་རུ། ཁྱོད་ནི་ཁྱོད་དལ་འབྱོར་མི་ལུས་ཐོབ་པས་ཆོག་སྙམ་ནས། དེའི་དད་པ་བརྟན་པོ་ཤིན་ཏུ་གཅེས། ཆོས་རྣམས་ཤེས་པ་ཙམ་གྱིས་ཆོག་སྙམ་ནས། དེའི་སྒོམ་པ་ཉིད་དེ་ཤིན་ཏུ་གཅེས་ཟེར། ཏེ་ང་བཅས་ར་དལ་བ་བརྒྱད་དང་འབྱོར་པ་བཅུ་ཚང་བའི་མི་ལུས་རིན་པོ་ཆེ་འདི་ཐོབ་པ་གིས་བཏུབ་ཟེར་དེ་སྦེ་མནོ་བསམ་བཏང་སྡོད་མི་དེ་གིས་མི་བཏུབ། དེ་འོ་དེ་ཏེ་ད་བླ་མ་དང་ཆོས་ལུ་དད་པ་བརྟན་ཏོག་ཏོ་ཅིག་ཁག་ཆེ་ཟེར། ཏེ་ཆོས་འདི་ཚུ་ཤེསཔ་ཅིག་གིས་བཏུབ་ཟེར་མནོ་སྡོད་མི་མི་བཏུབ། སྒོམ་ཉམས་ལེན་འབད་དགོཔ་འདི་ཁག་ཆེ་ཟེར། དམ་པ་རྣམས་ཀྱིས་གདམས་ངག་གནང་ཡང་ཆོག་སྙམ་སྟེ། དེའི་དད་གུས་མོས་པ་ཤིན་ཏུ་གཅེས། ད་ང་བཅས་ར་གདམས་ངག་ཟབ་དྲགས་འདི་ཚུ་ཐོབ། གདམས་ངག་ཟབ་དྲགས་འདི་ཚུ་བླམ་ལས་ཞུ་བ་ཅིན་དེ་གིས་བཏུབ་ཟེར་དེ་སྦེ་མནོ་བསམ་བཏང་མི་དེ་གིས་མི་བཏུབ། དད་པ་དང་མོས་གུས་དགོཔ་འདི་ཁག་ཆེ་དྲགས་ཨིན་གསུངས། དེ་ལས་ལེ་ཤ་ཅིག་གསུངས་ཏེ་སྦེ་མཇུག་ར། འཁོར་འདས་རོ་མཉམ་འོད་གསལ་ཆེན་པོ་ས། འཕོ་འགྱུར་མེད་པར་རྟོགས་ན་དོན་ཅི་རུང་། མ་ཡེངས་ངང་ལ་ཞོག་ཅིག་སྐལ་ལྡན་ཀུན་ཟེར། ཏེ་འཁོར་བའི་ཆོས་དང་མྱ་ངན་ལས་འདས་པའི་ཆོས་དབྱེ་བ་མེད་པར་རོ་མཉམ་འོད་གསལ་ཆེན་པོའི་གི་རང་བཞིན་འཕོ་འགྱུར་མེད་པར་རྟོགས་ཐབས་འགྲུབ་པ་ཅིན་ཏེ་ད་དོན་དག་ཆེན་པོ་གྲུབ་ཚུགསཔ་ཨིན་ཟེར། དེ་འབདཝ་ལས་ཏེ་སེམས་མ་ཡེངས་པའི་གི་ངང་ལུ་ཏེ་བཞག་སྨ་རེ། སྐལ་ལྡན་གྱི་སློབ་མ་ཆ་ཁྱབ་ཟེར། ཏེ་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་ཡོད་མི་གི་སློབ་མ་ག་ར་གནམ་མེད་ས་མེད་རྗེ་བཙུན་རས་ཆུང་ལུ་དད་པ་ཏེ་སྐྱེས་ཏེ་སྦེ་ཏེ་ཨ་ནི་ཁ་ལས་མར་གྲོང་ཁྱེར་ནང་ལུ་མ་པ་ཕར་ཡར་དབེན་པའི་རི་ཁྲོད་ནང་ལུ་ཏེ་སྒོམ་ཉམས་ལེན་འབད་སྡོད་མི་ལེ་ཤ་ཅིག་ཐོན་ཡི་ཟེར་མས། དེ་ལས་དོ་རུང་རྗེ་བཙུན་རས་ཆུང་གིས་ཏེ་སློབ་མ་ལེ་ཤ་ཅིག་ལུ་ཆོས་གནང་ནུག་པ་ཨིན་ཟེར་མས། ཆོས་གནང་པའི་སྐབས་ལུ་ཏེ་ཁོང་ར་སློབ་མ་འདི་རྩོད་བསྡུར་འབདཝ་ཨིན་པས། ཏེ་བླ་མ་གཞན་དང་ཏེ་རྗེ་བཙུན་རས་ཆུང་དང་དེ་ཚུ་གི་སློབ་མ་ཏེ་དཔོན་སློབ་ཆ་ཁྱབ་ཏེ་འགྲོ་དོན་མཛད་ཐངས་འདི་ཨ་ཙི་མི་འདྲ་ག་ཅི་ཨིན་ན་ཟེར། ད་ཨ་ནི་སྦེ་ལོ་རྒྱུས་ཐོན་ཏེ་སྦེ་དེའི་ལོ་རྒྱུས་སྐོར་ལས་ཏེ་རྗེ་བཙུན་རས་ཆུང་ལུ་ཏེ་རོགས་བླ་མ་གཞན་དང་ནཱ་རྗེ་བཙུན་རས་ཆུང་ཁྱོད་ཀྱི་མཛད་ཐངས་འདི་མི་འདྲ་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་ཏེ་རྗེ་བཙུན་རས་ཆུང་གིས་ཏེ་ཁོང་སློབ་མ་འདི་ཚུ་ལུ་དེ་སྦེ་གསུངས་གནང་ཡི་ཟེར་མས། ཏེ་ངེ་གི་བླ་མ་རྗེ་བཙུན་མི་ལ་རས་པ་འདི་གནམ་མེད་ས་མེད་དཀའ་བ་སྤྱད་བརྩོན་འགྲུས་ཀྱི་སྒོ་ལས་སྦེ་ཏེ་གཞན་ག་ཅི་ཡང་མ་བཞེས་པར་ཟོག་ཆས་ར་བཞེས་ཏེ་སྦེ་ད་ཨ་ནི་ཟོག་ཆས་བཞེས་པའི་དཀའ་ཐུབ་ལུ་བརྟེན་ཏེ་སྦེ་ཏེ་དབེན་པའི་རི་ཁྲོད་འགྲིམས་ཏེ་སྒོམ་ཉམས་ལེན་གནང་ཡི་ཟེར། ཏེ་དེ་མ་ཚད་ད་རྗེ་བཙུན་རས་ཆུང་ཁོ་ལུ་ཡང་རྗེ་བཙུན་རིན་པོ་ཆེ་གིས་ཏེ་དཀའ་བ་སྤྱད་དེ་སྦེ་གནས་དབེན་པའི་རི་ཁྲོད་འགྲིམས་ཏེ་སྦེ་ཏེ་སྒོམ་ཉམས་ལེན་འབད་དགོ་པའི་དེ་སྦེ་གསུངས་ཡི་ཟེར། ད་དེ་འབདཝ་ལས་བརྟེན་ཏེ་རྗེ་བཙུན་རས་ཆུང་ཁོ་གིས་ཏེ་ཧེ་མ་རྒྱ་གར་དང་བོད་གཉིས་ནང་ལུ་ཏེ་ད་ཁོ་རའི་གི་ལུས་དང་སྲོག་ཁོ་རའི་གི་ཚེ་སྲོག་ལུ་ཡང་ཏེ་མ་ཕངས་པར་ཏེ་དཀའཝ་སྤྱད་དེ་སྦེ་རི་ཁྲོད་འགྲིམས་ཡི་ཟེར། ཏེ་ནཱ་ལས་ཕར་ད་འབད་ད་ཨ་ནི་སྦེ་ར་འབད་ནི་ཨིན་ཟེར། ཏེ་རྗེ་བཙུན་རས་ཆུང་ཁོང་ཨ་ནི་སྦེ་གསུངས་ཏེ་སྦེ་དེ་ལས་མགུར་མ་འདི་དེ་སྦེ་གསུངས་གནང་ཡི་ཟེར་མས། རྗེ་ཐུགས་རྗེའི་བདག་ཉིད་འགྲོ་བའི་མགོན། དུས་གསུམ་སངས་རྒྱས་ངོ་བོ་ཉིད། གང་མཐོང་རས་ཆེན་མི་ལའི་ཞབས། བདག་ཁ་ཙ་མུན་པར་གསོལ་བ་འདེབས་ཟེར། དེ་གིས་ཏེ་ཁོ་རའི་གི་རྩ་བའི་བླམ་རྗེ་བཙུན་རིན་པོ་ཆེ་ལུ་ཏེ་སེམས་ཀྱི་གཏིང་ལས་ར་གསོལཝ་བཏབ་ཨིན་པས། བདག་རི་ཁྲོད་ཚུན་པ་བྱིན་གྱིས་རློབས། ཁོ་རི་ཁྲོད་དགོན་པ་ལུ་སྡོད་ཚུགསཔ་ཅིག་བྱིན་གྱིས་བརླབ་གནང་ཟེར་ཨ་ནི་བྱིན་གྱིས་བརླབ་གསོལཝ་བཏབ་མས། འཆི་བ་མི་རྟག་དྲན་ནས་སུ། ཆོས་སྒོར་ཞུགས་པ་མང་ལགས་ཀྱང་། སྐྱོ་ཤས་ཅན་གྱི་གང་ཟག་ཉུང་། ད་འཆི་བ་མི་རྟག་པ་སེམས་ཁར་དྲན་ཏེ་སྦེ་དམ་པའི་ཆོས་སྒྲུབ་ནི་ཨིན་ཟེར་ཆོས་ཀྱི་སྒོ་ལུ་ཞུགས་མི་འདི་ལེ་ཤ་འདུག། ཡོད་དེ་འབད་ས་ཅིག་རུང་སེམས་ཁ་ལུ་ཏེ་ངེས་འབྱུང་དང་སྐྱོ་ཤས་དད་པ་འདི་ཚུ་ཡོད་མི་འདི་ཉུང་སུ་ཅིག་ར་ཨིན་པས་ཟེར་དེ་སྦེ་གསུངས་མས། གཞན་དོན་བྱེད་པ་མི་མཐུན་པ། དེ་ཡི་རང་རིག་འཕགས་པོ་རྣམས། དང་པོ་རྒྱུད་ལྡན་བླ་མ་ཉིད། བར་དུ་ཐོས་བསམ་སྒྲོ་འདོགས་གཅོད། རི་ཁྲོད་དབེན་པ་ཉམས་རྟོགས་སྤེལ། དེ་ལྟ་བུ་ཡི་གང་ཟག་གིས། སེམས་ཅན་མི་མཐོང་སངས་རྒྱས་མཐོང་། སྡུག་བསྔལ་མི་མཐོང་བདེ་ཆེན་མཐོང་། གཉིས་སུ་མེད་པའི་ཡེ་ཤེས་མཐོང་། བླ་མའི་བརྒྱུད་པ་ཟིན་ཏེ་ཆེ་ཟེར། དེ་ལས་རྗེ་བཙུན་རས་ཆུང་གིས་ཏེ་ད་བླ་མ་གཞན་དང་རྗེ་བཙུན་རས་ཆུང་ལ་སོགས་པ་ཆ་ཁྱབ་གཞན་སེམས་ཅན་གྱི་དོན་འབད་ཐངས་མ་འདྲ་སྟེ་འབད་ས་ཅིག་རུང་ཏེ་དེ་འོ་དེ་ཏེ་ང་བཅས་ར་ཕ་དང་བུ་ད་རྗེ་བཙུན་རས་ཆུང་དང་དེའི་སློབ་མ་ཆ་ཁྱབ་འདི་དང་དང་པ་ར་ཏེ་བརྒྱུད་པ་དང་ལྡན་པའི་གི་བླ་མ་མཚན་ཉིད་དང་ལྡན་པ་ཅིག་བསྟེན་དགོ་གསུངས་མས། བར་ན་ཀོ་ལུ་ཏེ་དུས་སུ་ལུ་གདམས་ངག་ཞུ་སྟེ་སྦེ་གདམས་ངག་ལུ་ཏེ་སྒྲོ་འདོགས་མེདཔ་ཅིག་ཐོས་པ་དང་བསམ་པ་འབད་དེ་སྦེ་སྤྱད་དགོ་གསུངས་མས། དེ་ལས་ཏེ་གནས་དབེན་པའི་རི་ཁྲོད་འགྲིམས་ཏེ་སྦེ་ཉམས་རྟོགས་རྟོགས་པ་འདི་ཚུ་ཡང་གོང་ནས་གོང་དུ་འཕེལ་ཏེ་སྦེ་འབད་དགོ་གསུངས་མས། ཨ་ནི་སྦེ་དང་པ་བླ་མ་རྒྱུད་ལྡན་བསྟེན། བར་དུ་གདམས་ངག་ལུ་སྒྲོ་འདོགས་གཅོད། དེ་ལས་ཐ་མ་ལུ་དབེན་པའི་རི་ཁྲོད་ལུ་སྒོམ་ཉམས་ལེན་འབད་འབད་བ་ཅིན་དེ་ལྟ་བུ་ཡི་གང་ཟག་གིས་སེམས་ཅན་མི་མཐོང་སངས་རྒྱས་མཐོང་། སྡུག་བསྔལ་མི་མཐོང་བདེ་ཆེན་མཐོང་། དེ་བཟུམ་མའི་གི་གང་ཟག་གིས་ཏེ་སེམས་ཅན་མི་མཐོང་སངས་རྒྱས་ཀྱི་སེམས་ཅན་ག་ར་སངས་རྒྱས་ངོ་ཨིན་པ་མཐོང་སྟེ་འོང་། སྡུག་བསྔལ་མི་མཐོང་སྡུག་བསྔལ་གྱི་རང་བཞིན་ག་ར་བདེ་བ་ཆེན་པོ་ཨིན་པ་མཐོང་སྟེ་འོང་། གཟུང་འཛིན་གཉིས་སུ་མེད་པའི་ཡེ་ཤེས་ཀྱི་དོན་མཐོང་སྟེ་འོང་། དེ་ལས་བླ་མའི་གི་བརྒྱུད་པ་བླ་མ་གོང་མ་འདི་ཚུ་གི་བརྒྱུད་པ་ཟིན་ཏེ་སྦེ་འབད་ཚུགས་ཟེར་ད་ཨ་ནི་སྦེ་གསུངས་གནང་ཡི་ཟེར་མས། དེ་ལས་སློབ་མ་རྗེ་བཙུན་རས་ཆུང་ཁོ་རའི་སློབ་མ་འདི་ཚུ་ག་ར་ཡང་གངས་ཁྲོད་རི་ཁྲོད་ནང་ལས་ཕར་ཏེ་སྒོམ་ཉམས་ལེན་འབད་བར་བཏང་ཡི་ཟེར་ཨིན་པས།